ཡ་ལགས་སོ། ད་འབྲུག་གི་སྡེ་སྲིད་ཁྲི་རབས་48པ་སྦེ་བྱོན་མི་ས་སྐྱོང་མི་དབང་ཐིམ་ཕུ་རྫོང་དཔོན་ཚེ་དབང་སྲི་ཐུབ་ཟེར་ཞུཝ་མས་ལགས། ད་ཁོ་གི་འཁྲུངས་ཡུལ་འདི་འབད་བ་ཅིན་སྡེ་སྲིད་ཁྲི་རབས་48པ་སྦེ་བྱོན་མི་ཚེ་དབང་སྲི་ཐུབ་འདི་ཝང་ཚོ་ཆེན་བརྒྱད་ཀྱི་ནང་ན་ལས་སྨད་ཝང་ཏེ་མཁར་བཞི་ལུ་སྐུ་འཁྲུངས་ནུག་ལགས། ད་ལྟོ་མར་ཏེ་ཁ་ས་ཁྲབ་ཆུ་མར་ཕྱིནམ་ད་མཁར་བཞི་ཟེར་ཕར་ཆུ་ཕར་ཁ་ཡོད་ས་གི་གཡུས་ཚན་ནང་ལུ་སྐུ་འཁྲུངས་ནུག། ཁོ་གི་མཚན་འདི་འབད་བ་ཅིན་ཚེ་དབང་སྲི་ཐུབ་ཟེར་ཞུཝ་ཨིན་མས། ཁོ་སྡེ་སྲིད་ཁྲི་རབས་འབད་བ་ཅིན་48པ་ཨིན་མས་ལགས། ཁོ་ར་སྐུ་ན་ཆུང་ཀུ་གི་སྒང་ལུ་ཏེ་རྫོང་གོངམ་གི་ཏེ་སྒར་ཏོ་གི་གྲལ་ཁར་ལུ་འཛུལ་ཡི་ཟེར་མས་ལགས། བོད་སྒར་པའི་གི་གྲལ་ཁར་ལུ་འཛུལ་ཏེ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཐིམ་ཕུ་གཉེར་ཆེན་གྱི་གོ་གནས་ཏེ་ཐོབ་ཅི་ཟེར། དེ་ལས་ཁོ་ར་གི་འགན་ཁུར་ནང་ལུ་ཏེ་འཐུས་ཤོར་རྒྱལ་ཤོར་ཟེར་མི་འདི་ག་ནི་ཡང་མེད་པར་ཕྱག་ཕྱི་ཞབས་ཏོག་ཏེ་མ་བཏུབ་བཏུབ་སྦེ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་སྡེ་སྲིད་ཀྱི་སྒོ་ཁར་ལུ་དེ་སྦེ་ཕྱག་ཞབས་ཏོག་ཞུ་ནི་འདི་གིས་དེ་ལས་ཁོ་གཉེར་ཆེན་གྱི་གོ་གནས་ལས་སྦེ་འབད་ཞིན་ན་ཐིམ་ཕུ་རྫོང་དཔོན་གྱི་གོ་གནས་ལུ་གོ་གནས་ཡར་སེང་གི་སྦེ་གནང་སྟེ་སྦེ་ཐིམ་ཕུ་རྫོང་དཔོན་སྦེ་བསྐོས་གནང་ཡི་ཟེར་མས་ལགས། དེ་ལས་ཏེ་ཁོ་སྡེ་སྲིད་ཀྱི་ཁྲི་ལུ་ཏེ་བྱོན་ཡི་ཟེར། སྡེ་སྲིད་ཀྱི་ཁྲི་ལུ་གི་ཏེ་བྱོནམ་ད་གི་ལོ་རྒྱུས་འདི་འབད་བ་ཅིན་ཏེ་སྤྱི་ལོ་འབད་བ་ཅིན་1863 གནམ་ལོ་ཆུ་ཕག་གི་ལོ་འདི་ལུ་སྡེ་སྲིད་གནག་རྫི་པ་སངས་ཏེ་ཕུན་ཚོགས་རྣམ་རྒྱལ་དོན་གྲུབ་ཟེར་ཞུཝ་མས། ཏེ་ཁོ་སྡེ་སྲིད་ཀྱི་ཁྲི་ལས་དགོངསམ་ཞུཝ་ད་ལུ་ཏེ་དགོངསམ་ཞུ་དགོཔ་སྦེ་ཐོནམ་ལས་བརྟེན་ཁོ་ར་གིས་ཏེ་ཐག་རང་བཅད་སྦེ་ཞུ་ཞུཝ་མེན་མས། ཏེ་དགོངསམ་ཏེ་ཁ་ཙ་ལས་ཞུ་ཡི་སྨོ། སྟབས་མ་བདེཝ་ལེ་ཤ་ཐོན་ཏེ་ཁོ་སྡེ་སྲིད་ཁྲི་རབས་47པ་འདི་སྟབས་མ་བདེཝ་ལས་བརྟེན་དགོངསམ་ཞུ་དགོཔ་ཐོནམ་ལས་བརྟེན་ཏེ་སྦེ་ཏེ་དེ་ལས་ཁོ་གི་ཚབ་ལུ་སྦེ་སྡེ་སྲིད་ཁྲི་རབས་48པ་ཐིམ་ཕུ་རྫོང་དཔོན་སྲི་ཐུབ་འདི་སྡེ་སྲིད་ཁྲི་རབས་48པ་སྦེ་ཏེ་སྡེ་པའི་གི་ཁྲི་ལུ་མངའ་གསོལ་ཞུ་ནུག་ཟེར་ཞུ་ནི་ལགས། དེ་ལས་ཁོ་སྡེ་པའི་གི་ཁྲི་ལུ་བྱོན་ཏེ་སྦེ་ཏེ་མཛད་པ་ག་དེ་སྦེ་བསྐྱངས་གནང་ཡི། ཁོ་ཕྱག་ལཱ་ག་ཅི་མཛད་ཅི་ཟེར་བ་ཅིན་སྡེ་སྲིད་ཁྲི་རབས་48པ་སྦེ་བྱོན་མི་ས་སྐྱོང་མི་དབང་ཐིམ་ཕུ་རྫོང་དཔོན་སྲི་ཐུབ་ཀྱིས་སྡེ་སྲིད་ཚེ་དབང་སྲི་ཐུབ་འདི་ཏེ་ཁོ་ར་སྨད་ཝང་ལས་ཨིན་ནི་འདི་གིས་སྨད་ཝང་ཏེ་མཁར་བཞི་ལས་ཨིན་ནི་འདི་གིས་སྟོད་ཝང་འདི་ཚུ་གིས་ཉན་མ་བཏུབ་པར་སྦེ་ཏེ་ལྟག་ལས་ཀྱི་ཝང་འདི་ཚུ་གིས་ཉན་མ་བཏུབ་པར་སྦེ་ཏེ་ནང་འཁྲུག་ལངས་ཅི་ཟེར་མས། དེ་གི་སྐབས་དེ་ལུ་དེ་སྒང་རྗེ་སྐུ་བགྲེས་ཏེ་ཡོན་ཏན་རྒྱལ་མཚན་དང་རྗེ་གི་ཁྲི་ཐོག་ལུ་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་ཀྱི་ཁྲི་ཐོག་ལུ་བཞུགས་མི་བཤད་སྒྲུབ་འོད་ཟེར་ཏེ་ཁོང་ཏེ་བླམ་རྣམ་པ་གཉིས་ཀྱི་ཏེ་ཁ་ཐུག་ལས་སྦེ་ཏེ་ཆོས་ཁྲིམས་བགྲེས་པ་ཐིམ་ཕུ་ཟི་ལུ་ཁ་ལུ་འཁྲུངས་ཡུལ་ཟི་ལུ་ཁ་ལས་ཨིན་མི་ཚུལ་ཁྲིམས་ཡོན་ཏན་ཟེར་མི་འདི་ཏེ་སྡེ་ཁྲི་ལུ་བཏོན་གནང་ཡི་ཟེར་མས་ལགས། ཁོང་བར་ན་ལུ་སྟབས་མ་བདེཝ་ཏེ་སྡེ་སྲིད་ཁྲི་རབས་47པ་དང་བརྒྱད་པའི་གི་ཏེ་ས་སྡེ་གཉིས་ཀྱི་བར་ན་ལུ་སྟབས་མ་བདེཝ་ཐོན་ནི་འདི་གིས་རྗེའི་ཁྲི་ཟུར་དང་རྗེའི་ཁྲི་ཐོག་ལུ་བཞུགས་མི་ཏེ་རྗེ་ཡོན་ཏན་རྒྱལ་མཚན་དང་རྗེ་ཏེ་ཁྲི་ཐོག་ལུ་བཞུགས་ཏེ་ཡོད་མི་བཤད་སྒྲུབ་འོད་ཟེར་གཉིས་ཀྱིས་ཏེ་ཆོས་ཁྲིམས་བགྲེསཔ་ཟེརཝ་ད་སྐུ་དྲུང་བགྲེསཔ་ཨིན་མས་ལགས། ཏེ་ཐིམ་ཕུ་ཟི་ལུ་ཁ་ལས་ཨིན་མི་གི་འཁྲུངས་ཡུལ་ཚུལ་ཁྲིམས་ཡོན་ཏན་འདི་ཏེ་སྡེ་པའི་གི་སྡེ་ཁྲི་ལུ་ཏེ་ཁོང་གཉིས་ཀྱི་བར་ན་ལས་ཁོ་བཏོན་གནང་ཡི་ཟེར་མས་ལགས། དེ་སྒང་སྡེ་ཟུར་གནག་རྫི་པ་སངས་དང་ཟེར་ཞུ་མི་ཕུན་ཚོགས་རྣམ་རྒྱལ་དོན་གྲུབ་ཟེར་ཞུ་མི་འདི་ངལ་མ་རངསམ་སྦེ་ཏེ་ཁོ་གནམ་མེད་ས་མེད་ཏེ་ངལ་མ་རངསམ་ལས་བརྟེན་ཏེ་སྦེ་ཏེ་རྐྱེན་ངན་ཟིང་འཁྲུག་ལངས་ཏེ་སྦེ་ཏེ་ཟི་ལུ་ཁ་ལས་ཏེ་སྡེ་པའི་གི་ཁྲི་ལུ་བཏོན་གནང་མི་གི་ཏེ་འཁྲུངས་ཡུལ་ཟི་ལུ་ཁ་ལས་ཨིན་མི་གི་ཆོས་ཁྲིམས་བགྲེས་པ་ཟི་ལུ་ཚུལ་ཁྲིམས་ཡོན་ཏན་འདི་ལུ་ཏེ་སྡེ་ཁྲི་ལུ་ལོ་གཅིག་ཏེ་མ་ཁུག་གི་ནང་འཁོད་ལུ་ཏེ་གཤགས་སོ་ནུག་ཟེར་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་ཏེ་ད་ང་བཅས་ར་ད་རེས་ནངས་པ་གི་ལོ་རྒྱུས་བཟུམ་ཅིག་འབད་བ་ཅིན་ཏེ་ཁོ་ལུ་མངོན་སྤྱོད་དྲག་པོ་གི་ལཱ་ལེ་ཤ་ཅིག་འབདཝ་ཨིན་དོ་མས་ལགས། ད་ཏེ་ཁོ་ལུ་མ་བཏུབ་པའི་གི་ཏེ་དྲག་པོ་གི་ལས་སྦྱོར་གནང་བཅུག་པའི་གི་རྐྱེན་ལས་ཟེར་འདུག། ཨ་ནི་འབདཝ་ད་ཏེ་ངན་རྐྱབ་དོ་བཟུམ་ཅིག་ཨིན་མས་ལགས། ད་ཨ་ནི་བཟུམ་གྱི་ཏེ་ད་གདོང་ཁ་ལུ་དཀྲོག་མདའ་རྐྱབ་བྱེལཝ་བསུབ་སྟེ་སྦེ་མེན་པར་ཞིན་ན་ཁོ་གི་ལུ་མ་བཏུབ་པའི་གི་ཏེ་རིམ་གྲོ་འདི་ཚུ་ལེ་ཤ་ཅིག་འབདཝ་ལས་བརྟེན་ཏེ་སྦེ་ཆོས་ཁྲིམས་བགྲེས་པ་ཟི་ལུ་པ་ཏེ་ཚུལ་ཁྲིམས་ཡོན་ཏན་འདི་སྡེ་པའི་ཁྲི་ལུ་བྱོན་ཏེ་ར་འབད་ས་ཅི་རུང་ལོ་གཅིག་མ་ཁུག་ལས་ཏེ་ཁྲི་ཐོག་ལུ་ར་གཤགས་སོ་ནུག་ཟེར་ཨིན་མས་ལགས། ད་ཨ་ནི་འབདཝ་ད་ཁོ་སྡེ་སྲིད་ཁྲི་ཐོག་གི་མཛད་པ་མཐའ་མ་འདི་ག་དེ་སྦེ་བསྐྱངས་ནུག་ཟེར་བ་ཅིན་སྡེ་སྲིད་ཁྲི་རབས་48པ་ས་སྐྱོང་མི་དབང་ཐིམ་ཕུ་རྫོང་དཔོན་ཚེ་དབང་སྲི་ཐུབ་འདི་གིས་སྡེ་སྲིད་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་འདི་སྡེ་སྲིད་ཀྱི་ཁྲི་ལུ་ཏེ་ལོ་ཡང་མ་ཁུག་ལས་གཤགས་སོངམ་ལས་བརྟེན་ཏེ་སྦེ་དོ་རུང་ར་ཏེ་སྟོད་ཝང་འདི་ཚུ་གིས་ནང་འཁྲུག་སློང་སྟེ་སྦེ་ད་སྟོད་ཝང་དང་སྨད་ཝང་སྦེ་འབདཝ་ད་སྟོད་ཝང་གི་འདི་ཚུ་གི་ཁ་ཐུག་ལས་ཏེ་ ནང་འཁྲུག་ལངས་ཏེ་སྦེ་ཏེ་སྡེ་སྲིད་ཚེ་དབང་སི་ཏུ་སྦེ་ཏེ་སྡེ་སྲིད་ཀྱི་ཁྲི་ཁར་ལུ་ལོ་གཅིག་ཙམ་ཡང་མ་གཏོགས་ཏེ་བཞུགས་མ་ཚུགས་པས་ཟེར་མས། ཏེ་སྤྱི་ལོ་འབད་བ་ཅིན་1864། གནམ་ལོ་འབད་བ་ཅིན་གནམ་ལོ་ཤིང་བྱི་གི་ལོ་འདི་ནང་ལུ་སྡེ་པའི་གི་ཁྲི་ལས་ཏེ་དགོངས་ཞུ་མཛད་བཅུག་ནུག་ཟེར་མས་ལགས་ཁོ་ཡང། ཏེ་ད་སྡེ་སྲིད་བགྲེས་པ་ཚུལ་ཁྲིམས་ཡོན་ཏན་འདི་གཤགས་སོངམ་ལས་བརྟེན་ཏེ་སྦེ་ཏེ་དོ་རུང་དེ་གུ་ལུ་ཏེ་དེ་སྒང་སྡེ་སྲིད་ཏེ་ཁྲི་རབས་47པ་སྣང་རྩེ་དཔག་བསམ་ཕུན་ཚོགས་རྣམ་རྒྱལ་འདི་ཏེ་སྟོད་དབང་དང་སྨད་དབང་འདི་ཚུ་གི་བར་ན་གི་བྱེལཝ་ལས་བརྟེན་ཏེ་སྦེ་ཏེ་དེ་སྒང་ཏེ་ད་ལྟོ་ཞུ་དོ་བཟུམ་སྦེ་སྟོད་དབང་པ་འདི་ཚུ་གིས་ནང་འཁྲུག་སློང་སྟེ་སྦེ་ཏེ་སྡེ་སྲིད་ཚེ་དབང་སི་ཏུ་སྡེ་སྲིད་ཀྱི་ཁྲི་ཁར་ལུ་ལོ་གཅིག་མ་གཏོགས་ཏེ་ལོ་གཅིག་མ་གཏོགས་བཞུགས་མ་ཚུགས་པར་ཡོད་མི་འདི་ཏེ་ལོག་ཤུལ་ལས་ཏེ་ཁོང་གིས་བྱེལཝ་སློང་སྟེ་སྦེ་ཏེ་ཁོ་ཡང་ལོ་གཅིག་དེ་ཅིག་སྦེ་གི་ཨ་ནི་སྦེ་བཞུགས་མ་ཚུགས་པའི་གི་གནད་དོན་ངོ་མ་འདི་སྟོད་དབང་དང་སྨད་དབང་འདི་ཚུ་གི་བར་ན་གི་བྱེལཝ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་48པ་སྦེ་བྱོན་མི་ཐིམ་ཕུ་རྫོང་དཔོན་ཚེ་དབང་སི་ཏུ་གིས་ཏེ་སྡེ་སྲིད་ཁྲི་རབས་48པ་སྦེ་བྱོན་ཏེ་འབད་ས་ཅི་རུང་ལོ་འཁོར་གཅིག་དེ་ཅིག་སྦེ་གི་བཞུགས་མ་ཚུགས་ནི་འདི་གིས་སྡེ་སྲིད་འདི་གི་མཛད་པ་རྟོགས་བརྗོད་འདི་ཉུང་ར་ཉུང་མས་ཟེར་ཞུ་ནི། ད་ཁོ་གི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི། ད་དེ་ནང་གི་དོགས་པ་སེལ་ནི་འདི་སྡེ་སྲིད་ཁྲི་རབས་48པ་གི་ལོ་ཚིགས་ཏན་ཏན་འདི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་འཕྲལ་འཕྲལ་1863ཟེར། འཕྲལ་འཕྲལ་64ཟེར། འཕྲལ་འཕྲལ་67ཟེར། འཕྲལ་འཕྲལ་64ཟེར་ཏེ་རྣམ་པ་སྣ་ཚོགས་སྦེ་ཚུད་དེ་ཡོད་དོ་མས་ལགས། ཧེ་མ་གི་རྒྱལ་རབས་ཆོས་འབྱུང་ཚུ་ནང་ག་དེ་སྦེ་བཀོད་དེ་ཡོད་ས་ཅི་རུང་ལོ་ཚིགས་ཏན་ཏན་ངོ་མ་འདི་1863གནམ་ལོ་ཆུ་ཕག་གི་ལོ་ལུ་སྡེ་ཁྲི་ལུ་བྱོན་ཏེ་སྦེ་འབད་ཞིན་ན་1864གནམ་ལོ་ཤིང་བྱི་ལོ་ལུ་དགོངས་ཞུ་མཛད་ནི་འདི་གིས་སྡེ་པའི་གི་ཁྲི་ལུ་ལོ་གཅིག་ལས་བརྒལ་བཞུགས་ཏེ་མེདཔ་ལས་བརྟེན་ཏེ་སྦེ་1863དང་64ཟེར་ཏེ་ལོ་གཅིག་གི་བར་ན་ལུ་ཨིན་པས་ལགས། ད་ཨ་ནི་སྦེ་ཏེ་ཏན་ཏན་སྦེ་ཞིབ་འཚོལ་འབད་དེ་སྦེ་བཀོད་དེ་འདུག་ཟེར་ཞུ་ནི། ལགས་སོ། ད་འབྲུག་གི་སྡེ་སྲིད་ཁྲི་རབས་48པ་ས་སྐྱོང་མི་དབང་ཐིམ་ཕུ་རྫོང་དཔོན་ཚེ་དབང་སི་ཏུ་གི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ལགས།